ལགས་སོ། དོགས་གཅོད་བཀའ་དྲུང་ལུ་ཕུལ་གེ་ལགས། ལགས། མ་པ་ཨ་ནི་ནང་ལུ་མ་བཏུབ་ད་ལྟོ་གི་མཚན་གནས་ཕུལ་མི་འདི་ལུ་མ་བཏུབ་མིན་འདུག་ཟེར་ཞུ་ནི་ལགས། ཏེ་གནད་དོན་ལོག་ཅིག་ཧེ་བལྟ་བ་ཅིན་གནམ་མེད་ས་མེད་མེན་པས་ལགས། ཏེ་ཨིན་རུང་ཏེ་ནཱ་ལུ་ག་ར་ཚོགས་མང་ཐུགས་བདའ་ནི་གི་དོན་ལས་འདི་བཏུབ་པའི་གི་ཁུངས་འདི་ལགས། ང་བཅས་ར་ནཱ་རྩ་ཁྲིམས་ཆེན་མོ་གི་རྩ་ཚན་དགུ་པ་གི་དོན་ཚན་གསུམ་པ་ནང་ལུ་སི་ཝིལ་སོ་སའི་ཊི་ཟེར་ད་ཨ་ནི་འདི་ད་ལྟོ་ནཱ་ལུ་མི་སྡེ་སྦེ་ར་ཨ་ནི་སི་ཝིལ་འདི་ཏེ་མ་འཁོད་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་གི་དོན་དག་འདི་ག་ཅི་སྨོ་ཟེར་བ་ཅིན་མི་སྡེ་འདི་ལུ་གོཝ་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ང་རའི་ཁ་ཐུག་ལས་འདི་ད་ལྟོ་མཚན་གནས་ཏེ་བཅའ་ཡིག་ནང་ག་ཡོད་མི་འདི་ཏེ་འཐུས་ར་འཐུས་པས་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ཏེ་དེ་སྦེ་འདྲཝ་ཅིག་སྦེ་འབད་བ་ཅིན་ཏེ་འདི་གུ་ར་བཞག་གེ་ཟེར་ཞུ་ནི་སྦེ་ཨིན་ལགས། རོགས་རྩ་ཁྲིམས་ཆེན་མོ་ནང་ར་ཨ་ནེ་སྦེ་ཚུད་དེ་ཡོདཔ་འདྲཝ་ཅིག་སྦེ་འབད་བ་ཅིན་ལགས།